སྐུ་གཟུགས་བཟང་པོ་ལགས། ད་ང་ག་ཏེ་ར་འགྱོ་རུང་ནཱ་བུ་ལུ་མཐོང་སྣང་རེ་རེ་ཕུལ་ནི་ཡོད་ལགས། ད་ཨ་ནི་འབདཝ་ད་ལུ་ད་རེས་ནཱ་བུ་ལུ་མཐོང་སྣང་ཅིག་ཕུལ་གེ་ཟེར་ཞུ་དོ། ད་ད་ལྟོ་ནཱ་བུ་གིས་གཟིགས་མི་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ན་ལུ་ཏེ་སྐྱིད་ཤོད་མཐའ་ར་ཟེར་གནམ་མེད་ས་མེད་ཀྱི་ཡོངས་གྲགས་ཅན་གྱི་ཏེ་རང་ལམ་སྲོལ་གྱི་ཟེར་ན་འདྲ་རང་ལུགས་ཀྱི་གྱོན་ཆས་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཐོན་ས་འདི་འབད་བ་ཅིན་ཀུར་སྟོད་ཁོག་མ་ཟེར་ཡོངས་གྲགས་ལུ་དེ་སྦེ་ཨིན་པས། སྤྱིར་བཏང་འབྲུག་རྒྱལ་ཁབ་ག་ཏེ་ལས་ཐོན་ས་འདུག། དེ་འབདཝ་ད་ཏེ་ཁོག་མ་གི་སྐྱིད་ཤོད་མཐའ་ར་འདི་ནམ་རྒྱུན་དུ་ཡོངས་གྲགས་སྦེ་ཏེ་དེ་སྦེ་བརྩི་སྲོལ་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་ཁོག་མ་ཟེར་མི་འདི་མཁྱེན་དོ་འོང་། ལ་ལུ་ཅིག་གིས་མི་མཁྱེན་དོ་འོང་ལགས། ཏེ་མ་མཁྱེན་མི་འདི་ཚུ་ལུ་ཏེ་གཟིགས་འབུལ་ཅིག་དང་མཁྱེན་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་ད་ལྟོ་ནཱ་བུ་གིས་གཟིགས་མི་འདི་ཏེ་ཀུར་སྟོད་ཁོག་མ་ཟེར་མི་འདི་ཨ་ནཱ་ཨིན་ཟེར་ཞུ་དོ་ལགས། ད་ཁོག་མ་གི་གཡུས་ཚན་འདི་འབད་བ་ཅིན་ཨ་ནཱ་ཨིན་ན་ཟེར་ཟེར་ཞུ་ལགས། ཨ་ནི་སྦེ་ཨིན་ལགས། ད་ཨ་ནཱ་ལས་མར་ཆུ་ཆུང་ཀུ་ཅིག་ཡོད་ལགས། དེ་ལས་ཨ་ནི་ཁ་ཐུག་ལས་མར་ཆུ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ཁོག་མ་ཟེར་མི་འདི་ཆུ་གཉིས་ཀྱི་སྦུག་ན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་སྦེ་འགྱོཝ་ད་ལམ་ཨ་ནཱ་ལས་ཕར་འགྱོ་ས་གི་ལམ་འདི་འབད་བ་ཅིན་འདི་ཡར་སྤང་མཁར་ཟེར་ས་གི་ལམ་ཅིག་ཡོད། དེ་ལས་ཕར་འགྱོཝ་ད་ལུ་ཁེ་མ་ཟེར་གངས་ལ་ཁེ་མ་ཟེར་སྤང་མཁར་ཟེར་དེ་སྦེ་འགྱོ་ས་གི་ལམ་ཨིན་ཟེར་ཞུ་ནི། ད་ནཱ་བུ་གིས་ད་ལྟོ་གཟིགས་མི་འདི་ལགས། ད་ནམ་རྒྱུན་དུ་ད་ཨ་ནཱ་ལུ་སངས་རྒྱས་ཟླ་དྲུག་ཟེར་ཞུཝ་མས། སངས་རྒྱས་ལོ་དྲུག་ཟེར་དེ་སྦེ་ཞུཝ་མས་ལགས། ད་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་ཞུ་བ་ཅིན་ད་སངས་རྒྱས་ཟེར་མི་འདི་དུས་གསུམ་གྱི་སངས་རྒྱས་ཟེར་ན་འདྲ་སྔགས་འཆང་ཐམས་ཅད་མཁྱེན་པ་ཏེ་ད་གུ་རུ་པདྨ་འབྱུང་གནས་གུ་རུ་རིན་པོ་ཆེ་ལུ་གོ་ནི་ཨིན་པས་ཟེར་ཞུ་ནི། ད་སངས་རྒྱས་ལོ་དྲུག་ཟེརཝ་ད་ལུ་ཏེ་ལ་ལུ་ཅིག་གིས་བཤད་སྲོལ་འབདཝ་ད་ལུ་ཏེ་ད་གུ་རུ་རིན་པོ་ཆེ་ད་ཨ་ནཱ་ལུ་ལོ་དྲུག་སྒྲུབ་པ་གནང་སྟེ་གི་བཞུགས་བཞུགསཔ་ཨིན་ཟེར། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་སངས་རྒྱས་ལོ་དྲུག་ཟེར་དེ་སྦེ་ཞུཝ་ཨིན་པས་ལགས། དེ་ལས་སངས་རྒྱས་ཟླ་དྲུག་ཟེར་དེ་སྦེ་ཞུཝ་ཨིན་པས། ད་ཟླ་དྲུག་ཟེར་ཞུ་མི་འདི་ཏེ་གུ་རུ་རིན་པོ་ཆེ་གནས་འདི་ཁར་ལུ་ཏེ་ད་ཟླཝ་དྲུག་སྐུ་མཚམས་བཞུགས་པ་ལུ་བརྟེན་ཏེ་གི་སྦེ་འདི་ནང་ལུ་ཏེ་ད་སངས་རྒྱས་ཟླ་དྲུག་ཟེར་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ལགས། ད་དེ་ལས་ཡོངས་གྲགས་ལུ་ཏེ་ང་བཅས་སེང་གེ་རྫོང་གི་གནས་མཇུག་སྦེ་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི། ང་བཅས་ཀུར་སྟོད་ཁ་ཐུག་ལུ་ཏེ་གནས་ལེ་ཤ་ཅིག་ཡོད་པའི་གི་གྲས་ལས་ཏེ་ཨ་ནི་གནས་འདི་གལ་ཆེན་གྱི་གནས་ཅིག་སྦེ་དེ་སྦེ་བརྩིཝ་ཨིན། རྩ་ཆེན་གྱི་གནས་ཅིག་སྦེ་དེ་སྦེ་བརྩིཝ་ཨིན། ག་ཅི་སྦེ་ཟེར་བ་ཅིན་གུ་རུ་རིན་པོ་ཆེ་དུས་རབས་བརྒྱད་པའི་གི་ནང་ན་ལུ་ཏེ་ཡར་སེང་གེ་རྫོང་ལུ་ཏེ་ད་ཕུར་པ་གི་སྒྲུབ་པ་གནང་ཚར་བའི་གི་ཤུལ་ལས་ཏེ་ལོག་སྟེ་གི་སྦེ་བྱོནམ་ད་ལུ་ཏེ་ནཱ་བྱོན་བྱོནམ་ཨིན་པས་ཟེར་ཞུ་ནི། ཏེ་དེ་ལས་ད་སེང་གེ་རྫོང་གི་ལམ་འདི་འབད་བ་ཅིན་ད་ཨ་ནཱ་ལས་ཕར་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ཁ་ནཱ་ཁོག་མ་གི་རྒེད་འོག་ཨིན་པས། ད་ཨ་ནི་རྒེད་འོག་ལས་སྦེ་འབད་ཞིན་ན་སྦེ་ད་ཨ་ནི་རི་འདི་བརྒལ་ཏེ་གི་སྦེ་ཕར་ཏེ་ཡར་ད་སྦེ་འགྱོ་དགོ་ཟེར་ཞུ་ནི། ད་ཉིན་གྲངས་བཟུམ་ཅིག་འབད་བ་ཅིན་ཉིན་གྲངས་གསུམ་གྱི་ལམ་ཡོད་ཟེར་ཞུ་ནི་ལགས། ད་ལེ་ཤ་ཅིག་གིས་མཁྱེན་དོ་འོང་། ཏེ་ད་ཅི་ཞུ་དོ་བཟུམ་སྦེ་མཁྱེན་མི་ཚུ་ལུ་དྲན་རྟེན་བཟུམ་ཅིག་དང་ཏེ་མ་མཁྱེན་མི་ཚུ་ལུ་གནས་ཚུལ་གསརཔ་ཅིག་སྦེ་དེ་སྦེ་ཕུལ་དོ་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་ཀུར་སྟོད་ཁོག་མ་གི་ཏེ་ད་མཐོང་སྣང་ཟེར་ན་ཡང་འདྲ་ཁོག་མ་ཟེར་མི་གི་ཆགས་ཐང་ཆགས་ཡུལ་ཁོར་ཡུག་འབད་བ་ཅིན་ད་ཨ་ནི་སྦེ་ཡོད་ཟེར་དེ་སྦེ་ཞུ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། གཟིགས་གནང་མི་ག་ར་ལུ་བཀའ་དྲིན་ཆེ།